བླུགས་བཞག་སྟེ་གིས་དེ་ཁར་ཆུ་བླུགས་པ་ཅིན་ཆུ་འདི་ཡར་ལས་མར་སིབ་ཀྱིས་ཐིམ་སྟེ་གང་འགྱོ་འོང་། དཔེ་དེ་དང་འདྲ་བ་སྦེ་ཆུ་འདི་གིས་དང་པོ་སྤྱི་བོ་གང་། སྤྱི་བོ་ལས་མར་སྦེ་མགྲིན་པ་སྦེ་ཡར་ལས་མར་རིམ་པ་བཞིན་དུ་གང་འོང་པའི་སྐབས་སུ་དེ་ལས་རང་གི་ཚེ་རབས་འཁོར་བ་ཐོག་མ་མེད་པ་ལས་བསགས་པའི་ནད་གདོན་སྡིག་སྒྲིབ་ཐམས་ཅད་རི་ཁ་ལས་མར་ད་ཆུ་དྲག་པོ་སྦེ་འོངམ་ད་འདི་ནང་ལུ་ཏེ་ཤིང་ལོ་དང་ཐལཝ་འདི་ཚུ་མར་བཤལ་འགྱོ་དོ་བཟུམ་སྦེ་ཚེ་རབས་འཁོར་བ་ཐོག་མ་མེད་པ་ནས་བསགས་པའི་གི་སྡིག་སྒྲིབ་ཐམས་ཅད་སོལ་ཁུ་སོལ་མའི་ཁུ་བ་དུ་པ་གི་ཁུ་བ་ལྟ་བུ་ཏེ་གནག་དུར་གྱིས་ཐོན་ཏེ་གིས་ཏེ་རང་གི་མར་འོག་སྒོ་བཤང་ལམ་ཚུ་ལས་མར་ཐོན་ཏེ་གིས་ཏེ་མར་ས་འགག་ས་ཡི་འོག་ལུ་སོང་། ས་ཡི་འོག་ལུ་ཏེ་འཆི་བདག་གཤིན་རྗེ་ཚེ་རབས་ཀྱི་ལན་ཆགས་ཡོད་པའི་གི་བདག་པོ་བདག་མོ་ཐམས་ཅད་ཁ་གདངས་སྤར་བ་དང་ཁ་ལག་སྤར་གསུམ་གདངས་ཏེ་ཡོད་པའི་གི་དེ་ནང་ལས་མར་སོང་སྟེ་གིས་ཚིམ་པར་བསམ། ད་སྲོག་ཆགས་སྡིག་པ་ར་ཛ་དང་དེ་ལས་སྦལཔ་དང་སྦྲུལ་དོམ་ཟེར་མི་དང་ནི་བབ་ཤམ་གྱི་སེམས་ཅན་འདི་ཨ་ནི་གི་རྣམ་པ་སྦེ་ཏེ་ཐོན་འགྱོ་བར་བསམ། དེ་ལས་ནད་ན་ཚ་ཐམས་ཅད་དེ་ལས་རྣག་ཁྲག་གི་རྣམ་པ་སྦེ་ཐོན་འགྱོ་བར་བསམ། ཏེ་དམིགས་པ་དེ་སྦེ་བསྒོམ་སྟེ་གིས་ཀྱང་ལྷག་པར་དུ་རང་གི་རྒྱུད་ལུ་གྲང་བའི་ན་ཚ་དང་ཚ་བའི་ན་ཚ་ནད་ག་ཡོད་མི་འདི་ལུ་ཡང་ད་དམིགས་པ་ཨ་ནི་སྦེ་བསྒོམ་པ་ཅིན་དེ་ཤིན་ཏུ་ཕནམ་ཨིན། དེའི་རྗེས་སུ་དེ་ལས་སྔགས་ཕྲེང་ལས་གསུང་གི་བདུད་རྩི། གསུང་གི་བདུད་རྩི་འདི་ཡང་དེ་ལས་མར་བབས་ཏེ་གིས་ཏེ་རང་གི་སྤྱི་བོ་ལས་མར་གང་ནད་གདོན་སྡིག་སྒྲིབ་སྔར་བཞིན་དུ་ཐོན་ཏེ་གིས་ཏེ་དག་པར་བསམ། ཐུགས་ཀྱི་བདུད་རྩི་ཟླ་བ་ལས་དེ་ཁོ་ན་ཉིད་ཀྱི་བདུད་རྩི་དང་བདུད་རྩི་དེ་ཐམས་ཅད་ཡར་ལས་མར་བདུད་རྩི་བཞི་སྦྱོར་གྱི་དམིགས་པ་འདི་རིམ་པ་བཞིན་དུ་བསྒོམ་སྟེ་གིས་དག་པར་བསམ་ནི་ཨིན། ཏེ་འདི་ལུ་གསང་བའི་རྡོར་སེམས་གོང་བུའི་ལྷ། ཐུགས་རྡོ་རྗེའི་རྣལ་འབྱོར་ཟེར་སླབ་ཨིན། ཐུན་གྲོལ་རན་ཁ་ལུ་བདུད་རྩི་འདི་གིས་རང་གི་ལུས་འདི་ཐམས་ཅད་གང་སྟེ་དཔྱེ་བཞག་པ་ཅིན་ཤེལ་བུམ་དྲི་མ་མེད་པའི་ནང་དུ་དེ་ལས་འོ་མས་བཀང་བ་ལྟ་བུ་ཨོམ་འདི་བཞག་དོ་བཟུམ་སྦེ་ཅ་ཏེ་མེ་རེ་གང་། འཆི་བདག་གཤིན་རྗེ་ལན་ཆགས་བདག་པོ་བདག་མོ་ལ་སོགས་པ་ཡང་ངོམས་ཤིང་ཚིམ། ཁ་ལག་སྤར་གསུམ་འདི་བསྡམས། ས་ག་གབ་འདི་ཡང་ཚུ་ཁ་རུབ་འདི་གིས་ཏེ་རང་གི་རྡོ་རུ་དང་དེ་ཁ་ལུ་ཏེ་ཞ་ལི་གིས་ཏེ་བསྟན་པའི་དུར་ཁྲོད་བཟུམ་སྦེ་ཏེ་རྡོ་རྗེ་གི་རྡུལ་ཕྲ་མོ་ལེ་ཤ་གིས་ཏེ་བསུབས་འདི་གིས་བཀག་པར་བསམ་ནི་ཨིན། ད་སྡིག་པ་བཤགས་པའི་སྐབས་སུ་སྟོབས་བཞིའི་སྒོ་ལས་བཤགས་དགོཔ་ཨིན། སྟོབས་བཞི་ཟེར་མི་འདི་དང་པར་དུ་རྟེན་གྱི་སྟོབས། སྤྱིར་གྱི་དཀོན་མཆོག་གསུམ་རྒྱལ་བ་སྲས་དང་བཅས་པ་ཐམས་ཅད་སྡིག་པ་བཤགས་པའི་རྟེན་ཨིན། སངས་རྒྱས་དང་བྱང་ཆུབ་སེམས་དཔའ་རྣམས་ཀྱི་སྤྱན་སྔར་མཐོལ་ལོ་བཤགས་སོ་གནོང་ངོ་འགྱོད་དོ་ཟེར་སྡིག་པ་བཤགས་པ་ལས་བརྟེན་ཏེ་གིས་དེ་ཚུ་ག་ར་རྟེན་གྱི་སྟོབས་ཨིན། དེ་ལས་ལྟུང་བཤགས་ཀྱི་ལྷ་ཚོགས་སངས་རྒྱས་35་པོ་དེ་ཚུ་ཡང་ཏེ་སྔོན་སློབ་པ་ལམ་གྱི་སྐབས་སུ་སྡིག་པ་བཤགས་པའི་རྟེན་དུ་ཏེ་ཐུགས་བསྐྱེད་སྨོན་ལམ་གྱི་ཁྱད་པར་གྱིས་ཏེ་གཞན་བས་ཡང་དེ་ཚུ་ལུ་གསོལ་བ་བཏབ་སྟེ་གིས་སྡིག་པ་བཤགས་པ་ཅིན་སྡིག་པ་དག་པའི་གི་ཁྱད་པར་མི་འདྲ་ཟེར། ཨིན་ཏེ་འབད་ས་ཅི་རུང་ད་ལྟོ་སྐབས་སུ་བབ་པ་འདི་ནང་ལུ་ཡ་རྡོ་རྗེ་སེམས་དཔའ་སྤྱི་བོར་བསྒོམ་སྟེ་གིས་འདི་ནང་ལུ་ཏེ་ཡི་གེ་བརྒྱ་པའི་སྔགས་ཕྲེང་གསལ་བཞག་མི་འདི་རྡོ་རྗེ་སེམས་དཔའ་འདི་རྟེན་གྱི་སྟོབས་ཨིན། ཏེ་ཨ་ནི་རྟེན་གྱི་སྟོབས་འདི་ང་བཅས་ར་ད་མི་འབད་བ་ཅིན་ཏེ་ཡ་རྒྱབ་བསྐྱིཝ་ད་ལུ་ད་མི་དབང་ཚད་སྦོམ་ཡོད་མི་ད་རྒྱལཔོ་ལྟ་བུ་ཅིག་ལུ་བརྟེན་དོ་བཟུམ་སྦེ་ཏེ་ཨ་ནི་སྡིག་པ་དག་པ་ལུ་དག་པ་རྟེན་ལེགས་ཤོམ་དགོ། རྟེན་གྱི་སྟོབས་ཨིན། དེ་ལས་རྟེན་འདིའི་སྐུ་མདུན་ལུ་སུན་འབྱིན་གྱི་སྟོབས་ཟེར། སུན་འབྱིན་ཟེར་མི་འདི་སྡིག་པ་བསགས་བཞག་མི་འདི་ལུ་བློ་ཡི་འགྱོད་པ་ག་ནི་ཡང་མེད་པར་ད་སྡིག་པ་འདི་དག་བཅུག་ནོ་མཐོལ་ལོ་བཤགས་སོ་ཟེར་ཁ་ཙམ་ཚིག་ཙམ་གྱིས་མཐོལ་ལོ་བཤགས་པ་ལུ་ཏེ་སྡིག་པ་འདི་དག་མི་བཏུབ། འགྱོད་པ་མེད་ན་བཤགས་པས་མི་དག་པས། སྔར་གྱི་སྡིག་པ་ཁོང་དུ་དུག་སོང་ལྟར་ཟེར་མཁས་གྲུབ་ཆགས་མེད་རིན་པོ་ཆེས་གསུངས་དོ་བཟུམ་སྦེ་དཔྱེ་བཞག་པ་ཅིན་ང་བཅས་ར་མ་ཤེས་མ་མཐོང་དབང་གིས་དུག་ཅིག་ཁོག་པ་ནང་ལུ་ཚུད་སོང་པ་ཅིན་གནམ་མེད་ས་མེད་འདྲོག། སྙིང་ཐག་པ་ལས་འགྱོད་པ་སྐྱེ། ད་ཚ་ཁ་མ་བཟོད། ཕྱི་འགྱུར་སོང་དོ་ཟེར་འདི་ལུ་བློ་གཏིང་ལས་འགྱོད་པ་སྐྱེ་དོ་བཟུམ་སྦེ་ཏེ་ང་བཅས་ར་ཤེས་མ་མཐོངམ་དང་ཏེ་འདོད་ཆགས་ཞེ་སྡང་གི་དབང་དུ་སོང་སྟེ་གིས་ད་སྡིག་པ་བསགས་ཤོར་མི་འདི་ལུ་སྙིང་ཐག་པ་ལས་ད་འགྱོད་པ་དྲག་པོ་སྐྱེ་དགོཔ་ཨིན། ཨ་ནི་འགྱོད་པ་དྲག་པོ་སྐྱེ་མི་འདི་ལུ་སུན་འབྱིན་གྱི་སྟོབས་ཟེར་སླབ་ཨིན། དེ་ལས་གཉེན་པོ་ཀུན་ཏུ་སྤྱོད་པའི་སྟོབས་ཟེར། སྤྱིར་གྱི་དགེ་བ་སྒྲུབ་ཚད་གཅིག་པོ་སྡིག་པ་གི་གཉེན་པོ་ཨིན། དགེ་བ་གིས་སྡིག་པ་འཇོམས་མ་ཚུགས་མི། ལྷག་པར་དུ་ད་ལྟོ་འདི་ནང་ལུ་དེ་ལས་ཡི་གེ་བརྒྱ་པ་ཡིག་བརྒྱ་བགྱང་མི་འདི་དང་ཏེ་ཡར་ལས་མར་བདུད་རྩི་འབེབས་སྦྱོང་འབད་ནི་འདི་ཏེ་སྡིག་པ་དག་པའི་གཉེན་པོ་ཨིན། ད་འདི་ལུ་བརྟེན་ཏེ་གིས་སྡིག་པ་དག་དགོཔ་ཨིན། སྡོམ་པའི་སྟོབས་ཞེས་བྱ་བ་འདི་སྡིག་པ་བྱུང་པ་ཅིན་དེ་ལས་བཤགས་ད་པ་བཏུབ། སྡིག་པ་བསགས་ད་རེ་ཁེལ་མི་ཏེ་བསགས་ཅི་ར་བཤགས་ནི་མས་ཟེར་བ་ཅིན་ཏེ་འདི་དེ་སྦེ་འགྱོ་མི་བཏུབ་ཟེར། ད་དུས་ཕྱིན་ཆད་བདག་གི་སྲོག་ལུ་བབ་སྟེ་གིས་འབད་ས་ཅི་རུང་སྡིག་པ་འདི་ལྟ་བུ་རྩ་ལས་ར་མི་འབད་མནོ་བའི་གི་སེམས་འདི་སྡོམ་དགོཔ་ཨིན། སླར་མི་ལྡོག་པའི་སྟོབས་ཟེར་ཡང་སླབ་ཨིན། སྡོམ་པའི་སྟོབས་ཟེར་ཡང་སླབ་ཨིན། དེ་ལྟ་བུ་སྟོབས་བཞི་དང་ལྡན་པའི་སྒོ་ལས་བཤགས་པ་ཅིན་ཏེ་སྡིག་པ་འདི་དག་ཚུགསཔ་ཨིན། ད་སྟོབས་བཞི་དང་མ་ལྡན་པ་ཅིན་སྡིག་པ་འདི་དག་མི་ཚུགས། ཏེ་སྡིག་པ་ཟེར་མི་འདི་ཡང་ད་ཧེ་མ་ལས་རྒྱུ་འབྲས་ཀྱི་སྐབས་ལས་ཏེ་བཤད་དོ་བཟུམ་སྦེ་ཏེ་དང་པར་དུ་ ལུས་ཀྱི་ལས་གསུམ། ངག་གི་ལས་བཞི། ཡིད་ཀྱི་ལས་གསུམ་སྟེ་དེ་ལས་མི་དགེ་བ་བཅུ་ཟེར། ཏེ་དེའི་ཁ་ལུ་ཕ་བསད་པ་དང་མ་བསད་པ་དང་དགྲ་བཅོམ་པ་བསད་པ། དགེ་འདུན་གྱི་དབྱེན་བྱེད་པ། དེ་བཞིན་གཤེགས་པའི་སྐུ་ལ་ངན་སེམས་ཀྱིས་ཁྲག་འབྱིན་པ། མཚམས་མེད་ལྔ་ཡི་ལས། མཚམས་མེད་ལྔ་ཟེར་མི་འདི་ལས་འདིའི་གྲས་ལས་ག་ཅི་ར་ཨིན་ས་ཅི་རུང་ལས་གཅིག་བསགས་དཔ་འདྲཝ་ཅིག་འབད་ས་ཅིན་ནཱ་ལས་ཤི་མ་ཐག་ཏུ་བར་མཚམས་རྩ་ལས་ར་མེད་པར་ནཱ་ལས་ཤིཝ་ཅིག་ཏེ་མར་རྡོ་རྗེ་དམྱལ་བ་ལུ་སྐྱེ་ཚརཝ་ཨིན། ཨ་ནི་འབད་ནི་འདི་གིས་མཚམས་མེད་ཟེར་སླབ་ཨིན། ང་བཅས་ར་དགེ་བ་དང་སྡིག་པ་འདྲེས་མ་ར་སྦེ་བསགས་མི་ཆ་ཁྱབ་འདི་ཏེ་ནཱ་ལས་ཤི། ཤི་སྟེ་གིས་སྲིད་པ་བར་དོ་བརྒྱུད། སྲིད་པ་བར་དོ་ལུ་འཁྲུལ་སྣང་གི་སྡུག་བསྔལ་མྱོང་། ཏེ་ནཱ་ལས་རིམ་པ་བཞིན་དུ་གཤིན་རྗེ་ཆོས་ཀྱི་རྒྱལ་པོའི་སྐུ་མདུན་ལུ་ལྷོད། ཏེ་འདི་ཁ་ལས་ལྷན་ཅིག་སྐྱེས་པའི་ལྷ་དང་འདྲེ་འདི་ཚུ་རྩིས་ཞིབ་ཤེས། རྡེའུ་དཀར་ནག་འཇལ། ལས་ཀྱི་མེ་ལོང་ལུ་བལྟ། གཤིན་རྗེ་ཆོས་ཀྱི་རྒྱལ་པོ་གིས་ཤན་ཕྱེ་སྟེ་གིས་དམྱལ་བ་བཏང་ནི་ཨིན་རུང་ག་ཏེ་ཨིན་རུང་རིགས་དྲུག་གི་གནས་སོ་སོ་ལུ་བཏང་མི་ཨིན། ཏེ་མཚམས་མེད་ལྔ་ཡི་ལས་བསགས་ད་མི་འདི་ལུ་ཧང་ཕྲང་དམྱལ་བ་མནར་མེད་ལུ་འགྱོ་ནི་འདི་གིས་མཚམས་མེད་ལྔ་ཡི་ལས་ཟེར་སླབ་ཨིན། དེ་ལས་ཁ་ལུ་ལྕི་བ་བཞི་ཟེར། མཁས་པའི་གོང་ལྕི་ཟེར། མཁས་པ་གི་གྲལ་གོང་ལུ་སྡོད་པ་ཅིན་དེ་ཡང་ལྕི་བ། དགེ་སློང་གི་ཕྱག་ལྕི་ཟེར། དགེ་སློང་གི་ཕྱག་དང་དུ་ལེན་པ་ཅིན་དེ་ཡང་ལྕི་བ། སྒྲུབ་པ་པོ་ཡི་ཟས་ལྕི། སྔགས་པ་ཡི་རྫས་ལྕི། ཉམས་པའི་ལྕི་བ་བཞི་འདི་ལུ་མི་ཆོས་ཀྱི་མནའ་ཟོས་པ། ཉན་ཐོས་ཀྱི་འདུལ་ཁྲིམས་ཉམས་པ། བྱང་སེམས་ཀྱི་བསླབ་བྱ་ཉམས་པ། གསང་སྔགས་ཀྱི་དམ་ཚིག་ཉམས་པ། དེ་ལས་སྨད་པའི་ལྕི་བ་བཞི་ཟེར། གཏི་མུག་གི་དབང་གིས་སྟོན་པའི་སྐུ་ལ་སྨད་པ། ང་རྒྱལ་གྱི་དབང་གིས་མཁས་པའི་ཡོན་ཏན་ལ་སྨད་པ། ཕྲག་དོག་གི་དབང་གིས་བདེན་པའི་ཚིག་ལ་སྨད་པ། ཕྱོགས་རིས་ཀྱི་དབང་གིས་ཆོས་ལ་དགག་སྒྲུབ་བགྱིས་པ། ད་འདི་ཚུ་ལུ་ཏེ་སྨད་པའི་ལྕི་བ་ཟེར། དེ་ལས་སྐུར་པའི་ལྕི་བ་ཟེར། མི་དགེ་བ་བཅུ་ཡི་ནང་ན་ལས་ལོག་ལྟ་ལྕི་ཟེར། མཚམས་མེད་ལྔ་ཡི་ནང་ན་ལས་ཁྲག་འབྱིན་པ་ལྕི་ཟེར། མཉམ་པའི་ཆོས་ལ་ཁྱད་དུ་གསོད་པ། རང་བཞིན་མེད་པ་ལ་འགལ་འཛུགས་པ། ད་ཨ་ནི་ཚུ་ལྕི་བ་བཞི། དེ་ལས་གཞན་ཡང་སོ་སོ་ཐར་པའི་སྡོམ་པ་དང་འགལ་བ། བྱང་ཆུབ་སེམས་དཔའི་བསླབ་བྱ་དང་འགལ་བ། གསང་སྔགས་ཀྱི་དམ་ཚིག་དང་འགལ་བ། ད་ཉེས་པ་བསམ་གྱིས་མི་ཁྱབ་པ་ཡོད། སྤྱིར་འཇིག་རྟེན་པའི་སྐབས་སུ་སྡོམ་པ་མ་ཞུ་ནི་འདི་གིས་ད་མི་དགེ་བ་བཅུ་འདི་མི་དགེ་བ་བཅུ་དང་མཚམས་མེད་ལྔ་འདི་ཚུ་ད་འཇིག་རྟེན་པ་ལུ་ཡང་རང་བཞིན་གྱིས་ཁ་ན་མ་ཐོ་བ་འབད་ནི་འདི་གིས་སྡིག་པ་འདི་འཁྲི་མས། འཁྲི་སྟེ་འབད་ས་ཅི་རུང་ལྟུང་བ་ཡང་ཨ་ཙི་ཡང་། དགེ་བ་སྤྱོད་པ་ལུ་ཕན་ཡོན་ཡང་། ད་སྡོམ་པ་འདི་ཞུ་ཡི་ཞུ་ཡི་ཏེ་སྡིག་པ་འདི་ཡང་ཆེ་རུ་ཆེ་རུ་འགྱོ། བསྲུང་པ་ཅིན་ཕན་ཡོན་འདི་ཡང་ཆེ་སུ་སོང་། མ་བསྲུང་པ་ཅིན་ཉེས་དམིགས་འདི་ཡང་ཏེ་ཆེ་སུ་སོང་མི། ད་འདི་དཔྱེ་བཞག་འདྲཝ་ཅིག་འབད་ས་ཅིན་སེམས་ཅན་ཤིག་འབད་རུང་འདྲ། ར་ལུག་འབད་རུང་འདྲ། མི་འབད་རུང་འདྲ། ད་སེམས་ཅན་གྱི་བསད་པའི་དབང་དུ་བཏང་པ་ཅིན་འཇིག་རྟེན་པ་གིས་སེམས་ཅན་གཅིག་བསད་པ་ཅིན་སྲོག་གཅོད་པའི་གི་ཉེས་པ་འདི་ཕོག་པས། ད་སྲོག་གཅོད་པའི་ཉེས་པ་གཅིག་མ་གཏོགས་མི་ཕོག་ཟེར། ད་དེའི་ཁ་ལུ་རབ་ཏུ་བྱུང་བ་ད་དགེ་ཚུལ་དགེ་སློང་གི་སྡོམ་པ་ཞུ་མི་གཅིག་གིས་སེམས་ཅན་གཅིག་བསད་པ་ཅིན་རང་བཞིན་གྱིས་ཁ་ན་མ་ཐོ་བ་སྲོག་གཅོད་པའི་ཉེས་པ་ཕོག་པའི་ཁ་ལུ་འདུལ་ཁྲིམས་ཀྱི་སྲོག་གཅོད་པ་དང་འགལ་བའི་གི་ཕམ་པའི་ལྟུང་བ་ད་གཉིས་ཕོག་མཐོང་པས། ཏེ་དེའི་ཁ་ལུ་བྱང་ཆུབ་སེམས་དཔའི་སྡོམ་པ་བླངས་ཏེ་གི་ཐེག་ཆེན་གྱི་སྒོར་ཞུགས་མི་གཅིག་གིས་སེམས་ཅན་གཅིག་བསད་པ་ཅིན་དང་པོ་འཇིག་རྟེན་པ་གིས་བསད་པའི་གི་རང་བཞིན་གྱིས་ཁ་ན་མ་ཐོ་བ་དང་འདུལ་ཁྲིམས་དང་འགལ་བའི་གི་ཕམ་པ་དང་དེ་ཁ་ལུ་བྱང་ཆུབ་སེམས་དཔའ་གིས་སེམས་ཅན་ཐམས་ཅད་རང་གི་དྲིན་ཅན་གྱི་ཕ་མ་སྦེ་བསམ་ནི་ཡོད་ནི་དེ་གིས་ཏེ་རང་གི་ཕ་མ་བསད་པའི་གི་ལྟུང་བ་ཕོག་ཟེར། ད་འདི་ཁ་ལུ་གསང་བ་སྔགས་ཀྱི་སྒོར་ཞུགས་མི་གཅིག་གིས་འདི་བསདཔ་འདྲཝ་ཅིག་འབད་ས་ཅིན་གསང་བ་སྔགས་ཀྱི་སྒོར་ཞུགས་མི་གིས་སྣང་སྲིད་ཐམས་ཅད་ལྷ་དང་ལྷ་མོ་སྣང་སྲིད་དཔལ་ལྡན་བླ་མའི་རོལ་པ་སྦེ་བསད་ཚརཝ་ད་ད་རང་བཞིན་གྱིས་ཁ་ན་མ་ཐོ་བ་དང་དེ་ལས་བཅས་པའི་ཁ་ན་མ་ཐོ་བ་འདུལ་ཁྲིམས་དང་འགལ་བའི་ཉེས་པ་དང་བྱང་སྡོམ་དང་འགལ་བའི་མ་བསད་པའི་སྡིག་པ་དང་འདི་ཁ་ལུ་ལྷ་དང་ལྷ་མོ་རྡོ་རྗེ་འཆང་བསད་པའི་གི་ལྟུང་བ་འདི་ཆ་མཉམ་ཕོག་འོང་མི། ཨ་ནི་འབདཝ་ད་ཏེ་ཡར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 ་སོང་ཡི་སོང་ཡི། ཏེ་ལྟུང་བ་འདི་ཡང་གནམ་མེད་ས་མེད་ཏེ་ཆེ་དྲགས་སྦེ་འགྱོཝ་ཨིན། དཔྱེ་བཞག་པ་ཅིན་ཁ་ཡར་མཐོ་ས་མཐོ་ས་འཛེགས་ཏེ་གི་མར་བུད་པ་ཅིན་ཏེ་གཡང་ས་འདི་རིང་སུ་རིང་སུ་འགྱོ་དོ་བཟུམ་སྦེ་ཏེ་ཨ་ནི་སྦེ་འགྱོཝ་ཨིན། ད་གང་ལྟར་ཡང་ང་བཅས་ར་གི་རྒྱུད་ལུ་ཏེ་ལ་ལུ་གིས་ཚེ་ད་རེས་ཏེ་མི་བསད་ཨརཝ་རྐུ་སྡིག་པ་ཚབས་ཆེན་ཅིག་མ་བསགས་པ་ལུ་ང་གིས་སྡིག་པ་ག་ནི་ཡང་མ་བསགས་ཟོགཔ་ག་ནི་ཡང་མ་འབད་ཟེར་དེ་ལས་རྣམ་དག་ཅིག་སྦེ་ཁས་ལེན་སྦེ་སྡོད་པའི་ཏེ་དེ་སྦེ་རྩ་ལས་འགྱོ་མི་བཏུབ་ཟེར། ང་བཅས་ར་ག་ཅི་ར་འབད་ས་ཅི་རུང་སྤྱིར་གྱིས་ཚེ་རབས་འདི་ལུ་འཁོར་བ་ཐོག་མ་མེད། འཁོར་བ་ཐོག་མ་མེད་པ་ལས་བསགས་པའི་གི་སྡིག་པ་གྲངས་ཀྱིས་མི་ཆོད་པ་ཅིག་ཡོད། ཡོད་པའི་ཁ་ལུ་ཚེ་ད་ལྟ་ལུ་ཡང་སྡིག་དང་མ་འདྲེས་པ་ཡི་ལས་ཟེར་མི་འདི་རྩ་བ་ལས་ར་མེད། ཐ་ན་ལམ་ཅིག་འགྱོ་སྟེ་འབད་ས་ཅི་རུང་རྐང་པའི་འོག་ཏུ་འབུཔ་བསམ་གྱིས་མི་ཁྱབ་པ་བསད་དེ་གི་ཏེ་འདི་ཡང་སྡིག་པ་ཨིན། ཐ་ན་ལྟོ་ཅིག་ཟ་སྟེ་འབད་ས་ཅི་རུང་ལྟོ་འདི་ཞིང་ནང་ལུ་ཏེ་དང་པོ་ད་ཞིང་འདི་བརྐོ་བའི་སྐབས་སུ་ར་དེ་ལས་འབུཔ་བསད་པ་གྲངས་ཀྱིས་མི་ཆོད། འདི་ཁ་ལུ་ལྕང་ལ་རྐྱབ་པའི་སྐབས་སུ་ཡང་འབུཔ་བསད་པ་གྲངས་ཀྱིས་མི་ཆོད། ཏེ་ཨ་ནི་ཐོག་འདི་བསྡུ་ཚུགས་ཚུགས་ཀྱི་ནང་འཁོད་ལུ་ཏེ་སེམས་ཅན་བསད་པ་འདི་གྲངས་ཀྱིས་མི་ཆོད། ཏེ་འདི་ཚུ་ཡང་ག་ར་སྡིག་པ་གི་རྒྱུ་ཨིན། དཔེར་ན་ཇ་དང་ཚྭ་ལྟ་བུ་ཅིག་འབད་ས་ཅི་རུང་འདི་ཚུ་ཡང་ག་ར་སྡིག་དང་འདྲེས་ཏེ་འབྱུང་བ་མ་གཏོགས་སྡིག་དང་མ་འདྲེས་པ་རྩ་ལས་ར་འབྱུང་བ་མེད། སྡིག་པ་དང་མ་འདྲེས་པའི་ཟས་དཀར་གསུམ་མངར་གསུམ་གཙང་མ་སྦེ་བརྩི་མི་གི་ཨོམ་དང་མར་དར་ཚིལ་བཟུམ་ཅིག་འབད་ས་ཅི་རུང་བ་འདི་བེའུ་གི་ཏེ་ཟས་སྐལ་འཕྲོག། ཏེ་འདི་ལུ་ཏེ་སྡུག་པོ་ལེ་ཤ་ཅིག་བཏང་སྟེ་གིས་གཞན་གྱི་ཟས་འཕྱོག་ཟ་ཟ་བའི་གི་ཆ་མཉམ་སྡིག་པ་དང་འདྲེས་པ་ཨིན། ཏེ་རང་གིས་ར་འབད་ས་ཅི་རུང་དད་པ་དང་ངེས་འབྱུང་བྱང་ཆུབ་སེམས་ཀྱིས་ཀུན་ནས་བསླངས་ཏེ་གིས་བསགས་བཞག་བཞག་པའི་ལས་ཨིན་མ་ཤེས། དེ་མ་ཡིན་པ་རང་གི་སེམས་ལུ་དུག་གསུམ་རྒྱུན་མི་འཆད་པ་ཡོད་བཞིན་དུ་ཏེ་སྡིག་པ་མེད་པ་རྩ་ལས་ར་འགྱོ་མི་བཏུབ། ཏེ་སྡིག་པ་འདི་ཆུང་ཀུ་ཨིན་མནོ་སྟེ་གིས་དེ་ལུ་ཏེ་བརྙས་བཅོས་འབད་ནི་མི་འོང་ཟེར། སངས་རྒྱས་ཀྱིས་རྒྱལ་པོ་ལ་བརྙས་མི་བྱ་ཟེར། སྦྲུལ་ཆུང་ངུ་ལ་བརྙས་པར་མི་བྱ། མེ་ཆུང་ངུ་ལ་བརྙས་པར་མི་བྱ། སྡིག་པ་ཆུང་ངུ་ལ་བརྙས་པར་མི་བྱ་ཟེར། སེམས་ཅན་འབུ་ཆུང་ཀུ་ཅིག་ཨིན་པས་མནོ་བརྙས་བཅོས་འབད་བ་ཅིན་ཆུང་ཀུ་ཅིག་ར་ཨིན་ས་ཅི་རུང་དེ་གིས་སོ་བཏབ་པ་ཅིན་དེ་གི་དུག་འདི་རང་གི་ལུས་ལུ་ཁྱབ་འགྱོ་འོང་། མེ་ཆུང་ཀུ་ལ་ཁ་ཅིག་ཆུང་ཀུ་ཨིན་མས་ཟེར་བརྙས་བཅོས་འབད་བཞག་པ་ཅིན་དེ་གིས་ཏེ་རི་ཡང་མེ་འཚིག་ཚུགས། དཔེ་དེ་བཞིན་དུ་སྡིག་པ་ཆུང་ཀུ་ཅིག་བསགས་བཞག་པ་ཅིན་སྡིག་པ་ཆུང་ཀུ་འདི་གིས་ཡང་ཏེ་རང་གི་མཐོ་རིས་དང་ཐམས་ཅད་མཁྱེན་པའི་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ལུ་བར་དུ་གཅོད་པའི་གི་ལཱ་འབད་ཚུགསཔ་ཨིན། སྡིག་པ་འདི་ཆུང་ཀུ་འདི་གིས་ཏེ་ཡར་འཕར་འགྱོ་སྟེ་གིས་ཏེ་དཔེར་ན་སེམས་ཅན་ཆུང་ཀུ་ཅིག་བསད་ད་པ་ཅིན་སེམས་ཅན་ཚེ་རབས་ཕྱི་མ་རྣམས་སུ་ཚེ་རབས་ལྔ་བརྒྱའི་བར་དུ་ཏེ་སྲོག་ལན་འཇལ་དགོ་མི་ཏེ་སྡིག་པ་ཨ་ནི་བཟུམ་སྦེ་འཕེལ་འགྱོཝ་ཨིན། ཏེ་འདི་ལས་འབྲས་དང་ཏེ་སྡིག་པ་ཉེས་དམིགས་འདི་ཏེ་གཅིག་ཁར་འབྲེལ་ཏེ་གིས་འགྱོ་དགོ། དཔེར་ན་སྔོན་རྒྱལ་པོ་བདེ་སྤྱོད་བཟང་པོ་ལུ་བདེ་སྤྱོད་བཟང་པོའི་བུ་འདི་ལུ་ན་བཟའ་མ་འདྲ་བ་ཅིག་ཐོབ་སྟེ་ང་རྒྱལཔོ་འབདཝ་ད་གྱོན་ནི་ཨིན་ཟེར་སླབ་ད་ཨའི་གིས་ཁྱོད་ཀྱིས་རྒྱལཔོ་མི་ཐོབ། ཁྱོད་ཀྱི་ཡབ་བདེ་སྤྱོད་བཟང་པོ་དང་སློབ་དཔོན་ཀླུ་སྒྲུབ་སྐུ་སྲོག་གཅིག་ཨིན། སློབ་དཔོན་ཀླུ་སྒྲུབ་དེ་ལས་ཚེ་ཡི་དངོས་གྲུབ་ཐོབ་སྟེ་གིས་གཤགས་ནི་མེད། སློབ་དཔོན་ཀླུ་སྒྲུབ་མ་གཤགས་པར་ཏེ་ཁྱོད་ཀྱི་ཡབ་མི་གཤགས་ཟེར་སླབ་ད་ཏེ་ཐབས་ག་དེ་སྦེ་དྲག་ཟེར། ད་ཀླུ་སྒྲུབ་བྱང་ཆུབ་སེམས་དཔའ་ཨིན། ཏེ་དབུ་འདི་ཏེ་སྦྱིན་པ་ཞུ་བ་ཅིན་གནང་འོང་ཟེར་སླབ་ད་དེ་ལས་ཏེ་བུ་གིས་སློབ་དཔོན་ཀླུ་སྒྲུབ་འབད་སར་སོང་། ཏེ་སློབ་དཔོན་གྱིས་དབུ་སྦྱིན་པ་ཞུ་དགོ་པས་ཟེར། ཏེ་སློབ་དཔོན་གྱིས་ད་ཁྱེད་ར་ཏོག་འབག་ཤིག་ཟེར་བཀའ་གནང་། དེ་ལས་ཁོ་གིས་གྱི་རྐྱབ་ད་གྱི་ག་དེ་སྦེ་རྐྱབ་རུང་ནང་སྟོང་པ་ལུ་གཡུག་དོ་བཟུམ་སྦེ་ཏེ་སློབ་དཔོན་གྱི་དབུ་རྩ་ལས་བཅད་མ་ཚུགས་པར་འབདཝ་ད་ཏེ་སློབ་དཔོན་གྱིས་གསུངས་འདུག། ཏེ་ང་གིས་གྱི་རྐྱབ་སྟེ་གིས་བསད་བསད་པའི་གི་རྣམ་པར་སྨིན་པ་འདི་ཚེ་རབས་500གི་གོང་ལས་ར་ཏེ་བྱང་ཚར་ཡི་ཟེར། དེ་ལས་ང་ལུ་ལན་ཆགས་མེད་ནི་དེ་གིས་ཁྱོད་ཀྱིས་ང་བཏོག་མི་ཚུགས། ང་གིས་རྩྭ་ཀུ་ཤ་བཏོག་པའི་སྐབས་སུ་འབུཔ་ཆུང་ཀུ་ཅིག་བསད་པའི་རྣམ་པར་སྨིན་པ་གི་ལྷག་མཇུག་ཅིག་ལུས་ཏེ་ཡོད། ཁྱོད་ཀྱིས་རྩྭ་ཀུ་ཤ་རྐྱབ་ཤིག་ཟེར་གསུངས། དེ་ལས་ཁོ་གིས་རྩྭ་ཀུ་ཤ་གིས་སློབ་དཔོན་གྱི་མགྲིན་པ་གུ་རྐྱབ་ཅི། ཏེ་སློབ་དཔོན་གྱི་དབུ་ཏེ་དོ་ཡར་སོ་དོ། ཏེ་འདི་དང་འདྲ་བར་ལས་ཀྱི་རྣམ་པར་སྨིན་པ་ཟེར་མི་འདི་དེ་ལས་འབུཔ་ཆུང་ཀུ་ཅིག་བསད་པའི་རྣམ་པར་སྨིན་པ་ལྷག་མཇུག་གིས་ཡང་ཏེ་སློབ་དཔོན་ཀླུ་སྒྲུབ་ལྟ་བུ་ད་ཚེ་ཡི་དངོས་གྲུབ་མྱོང་མི་ཐོབ་མི་ལུ་ཡང་ལས་འདི་ལས་ཏེ་དཔག་མ་ཁྲེལ་བར་ཏེ་མྱོང་དགོ་པའི་གི་དུས་དེ་སྦེ་ཡོད། ཨ་ནི་འབདཝ་ད་ཏེ་སྡིག་པ་ཆུང་ཀུ་ལུ་རྩ་ལས་ར་ཁྱད་དུ་བསད་ནི་མི་འོང་། ད་ཨ་ནི་སྡིག་པ་འདི་འཇོམས་པའི་ཐབས་ལུ་ད་ལྟོ་ཡི་གེ་བརྒྱ་པ་འདི་ཏེ་ཐབས་ཟབ་ཤོས་ཨིན། ཏེ་ཡི་གེ་བརྒྱ་པ་འདི་འབུམ་ཕྲག་གཅིག་བཟླས་པ་ཅིན་མཚམས་མེད་ལྔ་ཡི་སྡིག་པ་བྱང་ཟེར། འབུམ་ཕྲག་གཉིས་བཟླས་པ་ཅིན་དེ་བཞིན་གཤེགས་པའི་ལུང་སྟོན་ཟེར། འབུམ་ཕྲག་གསུམ་བཟླས་པ་ཅིན་དེ་བཞིན་གཤེགས་པ་རྣམས་ཀྱི་ཞལ་མཐོང་ཟེར། ཏེ་ང་བཅས་ར་གིས་འབུམ་ཕྲག་གཅིག་བགྱང་གཉིས་བགྱང་ལུང་སྟོན་ནི་མིན་འདུག། ཞལ་གཟིགས་ནི་མིན་འདུག་མནོ་བ་ཅིན་གྱངས་ཁ་དེ་སྦེ་གསུངས་བཞག་མི་འདི་སྐད་ཅིག་ཙམ་ཡང་མ་ཡེངས་པར་ཡེངས་མེད་དམིགས་པ་དང་འདི་ཚུ་ག་ར་ཚུལ་དང་མཐུན་པ་དྲན་ཤེས་ལས་མ་ཡེངས་པའི་ཐོག་ལས་བགྱང་ཚུགས་མི་ལུ་གྱངས་ཁ་དེ་སྦེ་གསུངས་བཞག་བཞགཔ་ཨིན། ང་བཅས་ར་གིས་ཡི་གེ་བརྒྱ་གཅིག་ཡིག་བརྒྱ་འདི་བརྒྱ་ཐམ་པ་ཅིག་བགྱང་པ་ཅིན་ཐེངས་པོ་གསུམ་བཞི་དེ་ཅིག་དྲན་ཤེས་ཀྱི་ཐོག་ལས་བགྱང་ཚུགས་མ་ཤེས། ཏེ་མང་ཤོས་ཅིག་ཁ་ཡེངས་མིག་ཡེངས་གུ་འགྱོ་དོ་ཡོདཔ་ཨིན། ད་ཨ་ནི་འབདཝ་ད་གྱངས་ཁ་ར་འབུམ་ཐེངས་ཙམ་ཅིག་གིས་མི་བཏུབ། ནང་ན་གི་དམིགས་པ་དང་འདི་ཚུ་ག་ར་ཚུལ་དང་མཐུན་པ་སྦེ་ལག་ལེན་འཐབ་དགོཔ་ཨིན། ད་མཚམས་བཅད་དེ་གིས་འབུམ་ཕྲག་སྦེ་བགྱང་ལོང་མེད་མི་ཆ་ཁྱབ་ཀྱིས་དྲོ་པ་ཕྱི་རུ་སྟོང་རེ་བགྱང་ཚུགས་ན་རབ་ཨིན། སྟོང་བགྱང་མ་ཚུགས་ན་500། ཏེ་ཉུང་ཤོས་ཡང་100རེ། ཐ་ན་100བགྱང་མ་ཚུགས་ས་ཅི་རུང་བདུན་ནམ་21གམ་ཡང་ན་ལན་གྲངས་108ཟེར། 21བགྱང་སྟེ་གིས་འབད་ས་ཅི་རུང་ཏེ་འདི་གིས་སྡིག་པ་འདི་བྱིན་གྱིས་བརླབས་ཏེ་གིས་སྡིག་པ་འདི་ཡར་འཕེལ་མི་ཚུགས་ཟེར། ལྟ་བུ་ར་བགྱང་སྟེ་གིས་ཏེ་ལེ་ཤ་ར་བགྱང་ཚུགས་ཏེ་སྡིག་པ་རྩ་བ་ལས་ཏེ་དག་ཚུགསཔ་ཨིན། དེ་མ་ཡིན་པར་དུམ་གྲ་ཅིག་བགྱང་ཚུགས་ཏེ་འབད་ས་ཅི་རུང་སྡིག་པ་ཆུང་ཀུ་ཅིག་བསགས་བཞག་མི་འདི་སྡིག་པ་འདི་སྐྱེད་འཛོམས་སྦེ་ཉིན་རེ་བཞིན་དུ་འཕེལ་མི་ཚུགས་པར་སྡིག་པ་འདི་མར་ཡལ་བཞགཔ་ཨིན། ཨ་ནི་ཡི་གེ་བརྒྱ་པ་འདི་དུས་རྟག་བུ་ནམ་བགྱང་འགྱོ་ཅི་འབད་ས་ཅིན་དེ་ལས་སྡིག་པ་འདི་མར་ཡལ་བཞགཔ་ད་ཕྱི་མ་སྡུག་བསྔལ་འདི་ཡང་མར་ལེ་ཤ་འདི་འབྲས་བུ་སྡུག་བསྔལ་འདི་ཡང་མར་བབས་འགྱོ་འོང་། ད་དེ་ལྟ་བུའི་སྡིག་སྒྲིབ་དག་པའི་གི་ཡི་གེ་བརྒྱ་པས་མ་ཚད་སྡིག་པ་འདིའི་གཉེན་པོ་གཞན་ཡང་ཅི་དྲག་གང་དྲག་ཏེ་སྒྲུབ་དགོ་པ་འདི་གལ་ཆེན་པོ་ཨིན། ང་བཅས་ར་ཚེ་སྟོད་ལུ་ སྡིག་པ་རང་བསགས་སྡོད་མི་ཅིག་ཨིན་ས་ཅི་རུང་ཚེ་སྨད་ལུ་དགེ་བ་ཅིག་སྒྲུབ་སྒྲུབ་ཅིག་འབད་ས་ཅིན་ཚེ་ཕྱི་མ་ལུ་ཨ་ནི་དགེ་བ་གི་འབྲས་བུ་འདི་ཧེ་མ་སྨིན་ཏེ་འོང་། དགེ་བ་དང་སྡིག་པ་འདི་ག་དེ་སྦེ་ར་བསགས་ས་ཅི་རུང་ཤི་རན་ཁ་གི་བསམ་པ་འདི་སྟོབས་དང་ལྡན་པ་ཨིན། ཚེ་འདི་ལུ་དགེ་བ་ར་བསགས་སྡོད་ས་ཅི་རུང་ཤི་རན་པའི་སྐབས་སུ་བསམ་པ་ངན་པ་ཅིག་གིས་སྡིག་པ་ཅིག་བསགས་ད་པ་ཅིན་ཨ་ནི་སྡིག་པའི་འབྲས་བུ་འདི་སྨིན་ཏེ་འོང་། དགེ་བའི་བསམ་པ་ཅིག་སྐྱེས་ཐོན་པ་ཅིན་དགེ་བའི་འབྲས་བུ་འདི་སྨིན་ཏེ་འོང་། ད་ཨ་ནི་འབདཝ་ད་མ་པ་ལས་ཡང་དགེ་བ་འདི་གལ་ཆེ་བའི་ཁར་ལུ་ལྷག་པར་དུ་ཤི་རན་མི་ཆ་ཁྱབ་ཀྱིས་དགེ་བ་སྒྲུབ་ནི་འདི་གནམ་མེད་ས་མེད་གལ་ཆེ་དྲགས་ཨིན། ཏེ་དགེ་བ་སྒྲུབ་པ་མ་ཚད་ང་བཅས་ར་གི་འཇིག་རྟེན་ཁྱིམ་པའི་གི་ནོར་རྫས་རྩ་ཆེ་ཏོག་ཏོ་ད་རིས་ནངས་པ་ང་བཅས་མི་གིས་ཅ་ལ་ལེགས་ཤོམ་ཅིག་ཐོབ་རུང་གོ་ལ་ལེགས་ཤོམ་ཅིག་ཐོབ་རུང་འདི་ཤིཝ་ད་དགོ་ནི་བསྡུ་བཞག་ཟེར། ཆ་མཉམ་ཏེ་ཤིཝ་ད་གི་དོན་ལུ་བསྡུ་བཞག་མས། འདི་ཤི་རན་པའི་སྐབས་སུ་ལེགས་ཤོམ་འདི་ཡོད་པ་ཅིན་འདི་ལུ་ཆགས་སེམས་སྐྱེ། ཆགས་སེམས་འདི་གིས་འཁོར་བ་ལུ་ཞེན་ནི་མ་གཏོགས་ཕན་པ་ག་ནི་ཡང་མེད། སྔོན་རྒྱ་གར་ནང་ལུ་དགེ་སློང་ལྷུང་བཟེད་ལུ་ཆགས་ཏེ་ཤི་སྟེ་གིས་ལྷུང་བཟེད་ནང་ལུ་སྦྲུལ་ལུ་སྐྱེ་བའི་ལོ་རྒྱུས་ཡོད། དཔེ་དེ་དང་འདྲ་བ་ཨིན། ཏེ་ཤི་བའི་སྐབས་སུ་ཏེ་རང་གི་སྔོན་གྱི་གོང་མ་རྣམས་ཀྱིས་འབད་བ་ཅིན་ཆགས་པའི་ནོར་རྫས་གང་ཡོད་པ་ཐམས་ཅད་སྦྱིན་པ་བཏང་། ཆགས་སེམས་ཞེན་སེམས་སྐད་ཅིག་ཙམ་ཡང་མེད་པ་སྦེ་བཟོ་བཞག་དགོ་ཟེར། དེ་ལུ་ཆགས་པ་མེད་པའི་ཐོག་ལས་ད་བླ་མ་ཡི་དམ་ལ་སོགས་པ་ལུ་མཆོད་པ་བཤམས། གསོལ་བ་བཏབ། ཏེ་བསམ་པ་དགེ་བ་དང་ལྡན་པའི་སྒོ་ལས་སྦེ་མཚམས་སྦྱར་ཏེ་ཤིཝ་འགྱོ་ཅི་འབད་ས་ཅིན་ཚེ་ཕྱི་མ་ལུ་ཡང་དེ་གི་སྣང་བ་ཤར་ཏེ་གིས་ཏེ་ལམ་འཕྲོ་མཐུད་དེ་དེ་སྦེ་འགྱོ་ནི་ཨིན། ཏེ་ཨ་ནི་འབད་ནི་འདི་གིས་ཤི་རན་པའི་སྐབས་སུ་དགེ་བ་སྤྱི་དང་ཏེ་ད་ལྟོ་རྡོ་རྗེ་སེམས་དཔའི་སྒོམ་བཟླས་བཟུམ་ཅིག་འབད་བ་ཅིན་ཏེ་རྡོ་རྗེ་སེམས་དཔའ་ཏེ་སྤྱི་གཙུག་ཏུ་དུས་རྒྱུན་ཆད་མེད་པར་བསྒོམ། གནས་ཐམས་ཅད་དེར་མངོན་པར་དགའ་བའི་ཞིང་ཁམས་སུ་གསལ། ནང་ན་གི་བཅུད་ཀྱི་སེམས་ཅན་ཐམས་ཅད་རྡོ་རྗེ་སེམས་དཔའ། སྒྲ་ཐམས་ཅད་དེ་རྡོ་རྗེ་སེམས་དཔའི་སྐུ་གསུང་ཐུགས་ཀྱི་དེ་ལྟ་བུ་ལུ་ཏེ་གསལ་ཏེ་གིས་སྒོམ་འགྱོ་ཅི་འབད་ས་ཅིན་འདི་གིས་ཏེ་ཕྱི་མ་གི་ལམ་བཟང་པོ་དེ་ཡང་ཐོབ་སྟེ་འོང་མི། ད་ཡིག་བརྒྱ་ད་ཐུན་བཞག་རནམ་ད་ལུ། མགོན་པོ་བདག་ནི་མི་ཤེས་རྨོངས་པ་ཡིས། དམ་ཚིག་ལས་ནི་འགལ་ཞིང་ཉམས། བླ་མ་མགོན་པོས་སྐྱབས་མཛོད་ཅིག། གཙོ་བོ་རྡོ་རྗེ་འཛིན་པ་སྟེ། ཐུགས་རྗེ་ཆེན་པོའི་བདག་ཉིད་ཅན། འགྲོ་བའི་གཙོ་ལ་བདག་སྐྱབས་མཆི། སྐུ་གསུང་ཐུགས་རྩ་བ་དང་ཡན་ལག་གི། དམ་ཚིག་ཉམས་པ་ཐམས་ཅད་མཐོལ་ལོ་བཤགས་སོ་ཟེར། ད་རྡོ་རྗེ་སེམས་དཔའ་གི་མཚན་འབོ་སྟེ་གིས་ཏེ་ང་གིས་རྩ་བ་དང་ཡན་ལག་གི་དམ་ཚིག་ཉམས་པ་ཐམས་ཅད་ཏེ་མཐོལ་ལོ་བཤགས་ནི་ཨིན། སྡིག་སྒྲིབ་ཉེས་ལྟུང་དྲི་མའི་ཚོགས་ཐམས་ཅད་བྱང་ཞིང་དག་པར་མཛད་དུ་གསོལ། ཅེས་གསོལ་བ་བཏབ་པས། ད་ཨ་ནི་སྦེ་གསོལ་བ་བཏབ་ད་ཏེ་རང་གི་མངོན་སུམ་དུ་རྡོ་རྗེ་སེམས་དཔའི་ཞལ་ལས། ཨོ་ད་རིགས་ཀྱི་བུ་ཁྱོད་ཀྱི་སྡིག་སྒྲིབ་ཉེས་ལྟུང་ཐམས་ཅད་དག་པ་ཡིན་ནོ་ཟེར་ཡར་ལས་མར་ཏེ་གསུང་བྱོན་པར་བསམ། ཡར་ལས་མར་གནང་བ་ཏེ་ཁྱོད་ཀྱི་སྡིག་སྒྲིབ་ཐམས་ཅད་དག་པས་སྨ་རེ་ཟེར་གསུངས་པའི་གི་གནང་བ་ཙམ་འདི་གིས་རྡོ་རྗེ་སེམས་དཔའ་ཡབ་ཡུམ་འོད་དུ་ཞུ་ནས་རང་ལ་ཐིམ་པར་གྱུར་ཟེར། ད་རྡོ་རྗེ་སེམས་དཔའ་ཡབ་ཡུམ་འདི་འོད་དུ་ཞུ་ནི། འོད་དུ་ཞུ་ཟེར་མི་འདི་ད་ང་བཅས་ར་ཁྱི་གི་བོད་ཀྱི་སྦུག་ལུ་བཞག་པ་ཅིན་ཏེ་མར་ཞུ་འགྱོ་དོ་བཟུམ་སྦེ་ཏེ་རྡོ་རྗེ་སེམས་དཔའ་འདི་འོད་ཀྱི་གོང་བུ་ལུ་ཞུ་སྟེ་གིས་རང་གི་སྤྱི་བོ་ལས་མར་སིབ་ཀྱིས་ཐིམ་སྟེ་གིས་རྡོ་རྗེ་སེམས་དཔའི་ཐུགས་དང་རང་གི་སེམས་གཉིས་སུ་མེད་པའི་ངང་ལུ་མཉམ་པར་བཞག། དེ་ཁོ་ན་ཉིད་ཀྱི་རྡོར་སེམས་དོན་དམ་པའི་ལྷ་ཡེ་ཤེས་རྡོ་རྗེ་རྣལ་འབྱོར་རོ་ཟེར་མི་འདི་ཨིན། ད་རྡོ་རྗེ་སེམས་དཔའ་ངོ་མ་རྡོ་རྗེ་སེམས་དཔའི་ཐུགས་དང་རང་གི་སེམས་གཉིས་སུ་མེད་པ་ཟབ་གསལ་ལྷན་ཅིག་སྐྱེས་པའི་ཡེ་ཤེས་འདི་ལུ་དོན་དམ་པའི་རྡོ་རྗེ་སེམས་དཔའ་ཟེར་སླབ་ཨིན། ད་ཅི་གི་འདི་ཡང་ཀུན་རྫོབ་རྣམ་པ་ལམ་གྱི་རྡོ་རྗེ་སེམས་དཔའ་ཨིན། སྡིག་པ་ཟེར་མི་འདི་ཐམས་ཅད་རང་གི་སེམས་ལས་བརྟེན་ཏེ་གིས་སེམས་ཉིད་ཀྱི་ཡེ་ཤེས་རང་ངོ་མ་ཤེས་པ་སེམས་འདི་འཁྲུལ་འགྱོ་སྟེ་གིས་གློ་བུར་གྱི་སྒྲིབ་པ་མ་རིག་པ་འདི་ལས་སུ་བྱུང་བྱུང་བའི་གི་དུག་ལྔ་ལུ་བརྟེན་ཏེ་གིས་འཁོར་བ་གི་འཁྲུལ་སྣང་སྡུག་བསྔལ་ཐམས་ཅད་ཏེ་འདི་ལས་བྱུང་སྟེ་ཐོནམ་མས། སེམས་འདི་ཡེ་ཤེས་རང་ངོ་ཤེས་ཏེ་གིས་ད་མ་འཁྲུལ་བ་ཟབ་གསལ་ལྷན་ཅིག་སྐྱེས་པའི་ཡེ་ཤེས་སུ་ཤར་བ་ཅིན་ཏེ་སྡིག་པ་ཏེ་བྱུང་མི་གི་གོ་སྐབས་རྩ་ལས་ར་མེད། ཏེ་སྡིག་པ་ངོ་མ་དག་རྒྱུ་འདི་ཏེ་ཨ་ནི་ཁ་ལས་ར་དག་དགོཔ་ཨིན། ཏེ་འདི་ཁ་ལས་སླར་རྡོ་རྗེ་སེམས་དཔའི་སྐུ་ཆུ་ལས་ཉ་དྭངས་པ་ལྟ་བུ་འོད་ཀྱིས་བསམ་སྟེ་གིས་དེ་ལས་དགེ་བ་འདི་ཡིས་མྱུར་དུ་བདག། རྡོ་རྗེ་སེམས་དཔའ་འགྲུབ་གྱུར་ནས། འགྲོ་བ་གཅིག་ཀྱང་མ་ལུས་པ། དེ་ཡི་ས་ལ་འགོད་པར་ཤོག་ཟེར་ཏེ་འདི་ཁ་ལས་ཐུན་གྲོལ་ནི་ཨིན། ད་རྡོ་རྗེ་སེམས་དཔའི་ཁྲིད་དེ་དེ་ཙམ་སྦེ་བཤད་ཚར་ཡི། བསོད་ནམས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ་དང་། བྱས་དང་བྱེད་འགྱུར་ཇི་བཞིན་ཡོད་པ་དང་། བཟང་པོ་ཇི་བཞིན་ཡོན་ཏན་ཀུན་ཀྱང་བཟང་པོར་རེག་གྱུར་